སྐུ་གཟུགས་བཟང་པོ་ལགས། ད་ད་རིས་ང་ར་ནཱ་འབྲུག་ཕོ་བྲང་སྟེང་སྤང་རི་ཛམ་བྷ་སྲིད་གཞུང་མཐོ་རིམ་སློབ་གྲྭ་གི་ཐང་ནང་ལས་སྦེ་འབད་ཞིནམ་ད་ཏེ་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་སྙན་གསན་གནང་མི་དང་གཟིགས་གནང་མི་འབྲུག་མི་ཡོངས་ལུ་སྟོང་གསར་ཚེ་རིང་གིས་སྐུ་གཟུགས་བཟང་པོ་དང་ལས་རིམ་འདི་ནང་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ནཱ་ས་གོ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་བྱིན་རླབས་ཅན་གྱི་ས་གོ་ཏེ་འདི་ནང་ལས་སྦེ་འབད་ཞིནམ་ད་སྐུ་གཟུགས་རྒྱང་བསྒྲགས་ཀྱི་ལས་རིམ་གཟིགས་གནང་མི་དང་ཏེ་གསན་གནང་མི་ཡོངས་ཀྱི་དོན་ལུ་ལགས་ཏེ་ལས་རིམ་སྤྲོ་བ་ཆེ་ཏོག་ཏོ་ཅིག་ཏེ་ཕུལ་ནི་འབད་དོ་ཟེར་ཞུ་ནི་ལགས། ཏེ་ལས་རིམ་འདི་གི་དོན་ལུ་ཏེ་ནཱ་སྐུ་མགྲོན་སྦེ་ཏེ་བྱོན་ཏེ་ཡོད་མི་འདི་ང་བཅས་ར་སྤང་རི་ཛམ་བྷ་སྲིད་གཞུང་མཐོ་རིམ་སློབ་གྲྭ་གི་ཏེ་སློབ་དཔོན་དབུ་འཛིན་ཏེ་སྲི་ཐར་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་མ་གཞི་ང་བཅས་ར་དཔལ་ལྡན་འབྲུག་པའི་གི་ལམ་དང་ལུགས་སྲོལ་གྱི་གྲས་ལས་གཅིག་འདི་ང་བཅས་ར་གི་ཁྲུས་འབབ་འདི་ཨིན་པས་ཟེར་ཞུ་ནི་ལགས། ཏེ་ཟླཝ་བརྒྱད་པའི་གི་ཁྲུས་ཟེར་བའི་སྐབས་ལུ་གནམ་མེད་ས་མེད་ས་ས་འདི་འདི་ལགས། ཏེ་ད་འདྲོད་འདྲཝ་ཅིག་འབད་བ་ཅིན་ཏེ་ཕྱི་རུ་ཉལ་ནི་གི་ཏེ་གཉིད་ཡང་མེདཔ་བཟུམ་སྦེ་ཏེ་ཨ་ནེམ་ཅིག་ཏེ་ས་ལངས་ཏེ་གི་སྦེ་ཏེ་བཞུགས་མི་གི་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་ཁྲུས་ཀྱི་རིམ་པ་འདི་ཁྲུས་ག་དེ་སྦེ་འབབ་ཨིན་ན། ཏེ་དེ་ལས་ཁྲུས་ཀྱི་འབྱུང་ཁུངས་འདི་ག་དེ་སྦེ་ཨིན་ན། ཏེ་འདི་ཚུ་འབྲུག་མི་ཡོངས་ཀྱིས་མཁྱེན་མཁྱེན། ཏེ་ང་བཅས་གཞུང་གྲྭ་ཚང་གི་དགའ་སྐྱིད་ལམ་སྟོན་གྱི་ལས་རིམ་འདི་ནང་ལུ་ཡང་ཏེ་ནཱ་བུ་གིས་སྙན་གསན་ཚུགས་ཟེར་ཞུ་ནི་ལགས། ད་ད་རིས་ང་ར་གི་ལས་རིམ་འདི་ཏེ་ང་བཅས་ར་འབྲུག་མི་ཡོངས་ཀྱིས་ཁྲུས་འབབ་པའི་གི་སྐབས་ལུ་ཁྲུས་བཟོ་ཐངས་ཀྱི་རིམ་པ་ཅིག་ལགས། ཏེ་དཔྱེ་འབད་བ་ཅིན་ཏེ་ད་ཁྲུས་འདི་ག་དེ་སྦེ་བཟོ་དགོཔ་ཨིན་ན། ཁྲུས་འདི་ག་དེ་སྦེ་ཞུ་དགོཔ་ཨིན་ན། ཏེ་ཁྲུས་བཟོ་ཐངས་ཀྱི་རིམ་པ་ག་དེ་སྦེ་ཡོདཔ་ཨིན་ན། ཏེ་འདི་ཚུ་གི་སྐོར་ལས་ཅིག་ཏེ་ད་རིས་ནཱ་སློབ་དཔོན་ནཱ་བྱོན་ཏེ་གི་སྦེ་ཡོད་ཟེར་ཞུ་ནི། ཏེ་སློབ་དཔོན་ཚུ་ལུ་དྲི་བ་ཞུ་ནི་གི་གོ་སྐབས་ཐོབ་ནི་འདི་ད་ང་ར་ཡང་གནམ་མེད་ས་མེད་བསམ་རྫོགས་ཅི་ཟེར་ཞུ་ནི། ད་དང་པ་ར་ནཱ་སློབ་དཔོན་ལུ་ཟླཝ་བརྒྱད་པའི་ཁྲུས་འབབ་ཀྱི་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས། ད་སློབ་དཔོན་གྱིས་ང་ལུ་ཨ་ནི་ཅིག་གསུང་གནང་བ་ཅིན་ལགས། ད་དང་པ་ར་ཟླཝ་བརྒྱད་པའི་གི་ཁྲུས་འདི་ཨ་ནི་བཟོ་བའི་གི་སྐབས་ལུ་ཁྲུས་འདི་ག་དེ་སྦེ་བཟོ་དགོཔ་ཨིན་ན། ད་ཨ་ནི་གི་སྐོར་ལས་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་ནཱ་སློབ་དཔོན་ཚེ་རིང་ཁ་ཐུག་ལས་ཏེ་གོ་སྐབས་ཨ་ནི་བཟུམ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་སྤྱིར་བཏང་ང་བཅས་ར་ད་ཁྲུས་བཟོ་ནི་འདི་མེན་པ་ལགས། ལགས། ཁྲུས་བཟོ་ནི་ཟེརཝ་ད་ལུ་ཏེ་ད་ངོ་མ་འདི་ཆུ་ཅིག་དགོ་པས་པ། ཁྲུས་བཟོ་བའི་ནམ་འདི་ལུ་སྤྱིར་བཏང་རབ་ཀྱི་དབང་དུ་བཏང་སྟེ་ང་གིས་ཞུ་བ་ཅིན་ཏེ་མདོར་བསྡུས་ཏེ་འབད་རུང་འདྲ། མདོར་བསྡུས་ཏེ་སྦེ་བཟོ་བ་ཅིན་ང་བཅས་ར་ཟངས་གཞོང་ཅིག་ནང་ཆུ་ཅིག་དེ་སྦེ་གནས་པའི་ཆ་ད་རུང་བཏུབ། དེ་མེན་རུང་ཏེ་རང་གིས་དེ་མ་ཁོམ་པ་ཅིན་འདི་ང་བཅས་ར་གི་ཆུ་པོསི་ནང་ལས་བཟོས་ཏེ་ཆུ་ད་རུང་མ་བཏུབ་མེད། ཨིན་རུང་ཡང་ཏེ་ང་བཅས་ར་གི་རབ་ཀྱི་དབང་དུ་བཏང་སྟེ་ཏེ་ང་གིས་ནཱ་ལས་མར་གཅིག་བསྡུས་ཏེ་ཞུ་གེ་ལགས། ལགས། ཏེ་མ་པ་ད་དང་པ་ར་རང་གི་དེ་ལས་ས་གོ་འདི་མེན་པ་ལགས། ས་གོ་འདི་ཧིང་སངས་ལ་དཔེར་ན་ད་སྤང་བཟུམ་ཅིག་ནང་འབད་བ་ཅིན་སེམས་ཅན་འདི་ཚུ་གི་ཨ་ཝ་མེད་མི་ཅིག། ཡར་ལས་ནམ་མཁའ་ལས་འགྱོཝ་ད་ལུ་བྱ་དང་བྱི་ཅུང་གི་ཨ་ཝ་མེད་མི། ཡར་ལས་མར་ཏེ་ཨ་ཝ་མ་བཏང་ས་གི་ཆབ་གསང་འདི་ཚུ་མ་འབད་ས་གི། ལགས། ཐིའུ་མེད་ས་གི་ས་གོ་གནམ་མེད་ས་མེད་དགའ་ཏོག་ཏོ་ཅིག་ནང་ལུ་ད་ཨ་ནི་ནང་ལུ་འབད་རུང་བཏུབ། ད་ཨ་ནི་ནང་ལུ་ཏེ་རང་གི་ཊེ་བཱལ་ཅིག་བཀལ། འདི་གི་ཊེ་བཱལ་གྱི་ཏེ་ཁེབས་རྐྱབ། དེ་ལས་ཏེ་རབ་བྱུང་པ་ཅིན་དེ་ནང་ལུ་ཆིབས་དེ་ཚུ་སྒྲིག། དེ་ལས་མེ་ཏོག་བཀྲམ། དེ་ལས་མེ་ཏོག་གི་སྦུག་ལུ་དེ་ལས་ཏེ་རང་གི་ག་ཅི་ལོ། དེ་ལས་ཟངས་གཞོང་ཏེ་དེ་ཟངས་གཞོང་གི་ཧིང་འབད་རུང་རབ་འབད་བ་ཅིན་གསེར་ཨིན་མས། དེ་ལས་དངུལ་ཨིན་མས། ཐ་མ་དེ་འབད་བ་ཅིན་ཟངས་ཨིན་མས། དེ་ལས་མེན་རུང་ཏེ་ང་བཅས་ར་གི་ད་གི་བའི་ཟངས་གཞོང་ཧ་ཡ་གི་ཟངས་གཞོང་ད་ཨ་ནི་བཟུམ་ཅིག་ནང་ལུ་དེ་ལས་འདི་ནང་ལུ་བཀལ་སྦེ། ཏེ་འདི་ཡང་ཏེ་ཡར་ལས་མར་ཏེ་ང་བཅས་ར་གི་གཡས་དང་གཡོན་ལས་ཕར་ཏེ་དར་སྣ་ལྔ་འདི་ཚུ་གི་མེ་ཏོག་འདི་ཚུ་ཏེ་ཁ་དོག་སྣ་ཚོགས་འདྲ་མི་འདྲ་ལྷ་ཡི་གཞལ་མེད་ཁང་བཟུམ་སྦེ་བཟོ་དགོ་པའི་གི་ལོ་རྒྱུས་མེན་པ་ལགས། ལགས། ད་ཡར་གོང་མ་འདི་ཡར་ལས་མར་འབབ་ནི་འདི་གིས་ཏེ་འདི་གུ་ཏེ་རང་གི་མར་ལུ་ཡང་ཏེ་ཨ་ནི་བཟུམ་སྦེ་ལྷ་ཡི་གི་ཞིང་ཁམས་བཟུམ་སྦེ་ཏེ་ཨ་ནི་སྦེ་བཟོ་དགོ་ཟེར་མས། དེ་ལས་འདི་ནང་ལུ་བླུགས་པའི་གི་སྐབས་འདི་ལུ་ཆུ་འདི་ཡང་ཏེ་ང་བཅས་ར་ཏེ་ཆུ་འདི་ཡང་ཏེ་ང་བཅས་ར་གི་སྒྲུབ་ཆུ་འབད་རུང་འདྲ་བས། དེ་ལས་སྨན་ཆུ། ད་དཔེར་ན་ང་བཅས་ར་སྒྲུབ་ཆུ་ང་བཅས་ར་རྒྱལ་ཁབ་ནང་ལུ་ཡོད་རིགས་ཡོད་ཚད་ཐམས་ཅད་ག་ར་འདི་ནང་ལུ་ཏེ་ཟངས་གཞོང་འདི་ནང་བླུགས། ཏེ་དེ་ལས་ཏེ་འདི་ནང་ལུ་དེ་ལས་བཟང་དྲུག་འབད་རུང་བཏུབ་པས། སྨན་སྣ། དེ་ལས་དྲི་བཟང་། ག་བུར། ད་འདི་ནང་ལུ་ང་བཅས་ར་གི་གཟུགས་ལུ་ཕན་པའི་གི་སྨན་གྱི་རིགས་ལེ་ཤ་འདུག་པ། ཏེ་གཟུགས་འཁྱུ་བའི་སྐབས་སུ་ལུ་བླུགས་ནི་གི་དོན་ལུ། ད་ཨ་ནི་བཟུམ་སྦེ་ཏེ་མང་ཤོས་འདི་ང་བཅས་ཀྱིས་ད་ཅི་རེ་བཏང་མི་ཚུགས་པས། ཨིན་རུང་ཏེ་ནང་པའི་སྨན་གྱི་ཁ་ཐུག་ལུ་གཟུགས་འཁྱུཝ་ད་ལུ་བླུགས་ནི་གི་ཁྲུས་བཏང་པའི་སྐབས་སུ་ལུ་བླུགས་ནི་གི་ལེ་ཤ་ཅིག་འདུག་ལགས། ལགས། ད་ཨ་ནི་འདི་ཚུ་རང་གིས་ཕར་འདི་ཚུ་དྲི་བ་དྲིས་ལན་རེ་གནང་འབད་ཞིནམ་ལས་ཏེ་ཨ་ནི་སྦེ་བླུགས་ཚུགས་པ་ཅིན་ཏེ་གནམ་མེད་ས་མེད་ཏེ་ལེགས་ཤོམ་འོང་ནི་མས་ཞུ་ནི་ལགས། མ་པ་ཁྲུས་བཟོ་ཐངས་འདི་ཏེ་ཨ་ནི་སྦེ་ཨིན་ཞུ་ནི་ལགས། ལགས། ཏེ་ད་ང་ར་དོགས་པ་ཅིག་ཨ་ནི་ཡོད་པས་ལགས། འདུག་པས། ཨ་ནི་ང་བཅས་མེ་ཏོག་སྣ་དགུ་ལོ་ཤིང་སྣ་དགུ་ལོ་འདི་ཚུ་དོར་བའི་གི་ལོ་རྒྱུས་འདུག། འདི་གི་དོན་དག་ཅིག་ག་ཅི་སྟོནམ་ཨིན་ན་ལགས། ཡང་ཅིན་འདི་ག་དེ་སྦེ་དོར་དགོཔ་ཨིན་ན་ཨ་ནི་ཅིག་ལགས། ད་ལགས་སོ། ད་ཤིང་སྣ་དང་མེ་ཏོག་འདི་ཚུ་འདི་ད་ཁྲུས་ཀྱི་ཟངས་གཞོང་ནང་ལུ་བླུགས་དགོ་ལགས། མེ་ཏོག་ལ་ལུ་ཅིག་འདི་ རང་གི་གཟུགས་ལུ་ཕན་མི་འདུག་པ་ལགས། ཨ་ནི་དཔེར་ན་ལུ་ང་བཅས་ར་གིས་བྱ་གཞན་འབད་མི་དགོ། དཔེར་ན་ང་བཅས་ར་རྒྱན་བཟུམ་ཅིག་མས་ལགས། རྒྱན་འདི་ཡང་ང་བཅས་ར་གིས་མགུ་ལྷོག་ཞིནམ་ལས་ང་བཅས་མིག་ཏོ་གུ་བཀལ་ནི་གདོང་ཁར་དབུར་ནི་དེ་ནང་འབད་ཏེ་ང་བཅས་ར་གི་ཕྱིའི་ལམ་སྲོལ་ལས་ལུགས་སྲོལ་ལས་བལྟཝ་ད་ལུ་ལགས། དེ་ལས་གཟུགས་ཁ་ལུ་དཔེར་ན་ལུ་ང་བཅས་རྒྱན་གྱི་པགས་ཀོ་ཞུ་སྦེ་རྒྱན་འདི་མང་ཤོས་ཅིག་གིས་རྒྱན་གྱི་པགས་ཀོ་མི་བཀོ་བས་ལགས། རྒྱན་གྱི་པགས་ཀོ་འདི་ཡང་ཏེ་འཐུ་སྦེ་རང་གི་གདོང་ཁ་དང་མིག་ཏོ་གུ་བཀལ་བ་ཅིན་མིག་ཏོ་ལེགས་ཤོམ་མཐོངམ་མས་ཟེར། ལགས། གདོང་གི་པགས་ཀོ་འདི་ལེགས་ཤོམ་འགྱོ་ཡི་ཟེར། ད་དཔེར་ན་རྒྱན་གྱི་པགས་ཀོ་བཟུམ་ཅིག་གིས་ཨ་ནི་བཟུམ་ཅིག་ནུས་པ་ཡོད་པ་ཅིན་མེ་ཏོག་ཟེར་མི་འདི་ག་དེམ་ཅིག་སྨོ། ད་ང་བཅས་ར་མིག་གིས་བལྟ་རུང་མཛེས་ཏོག་ཏོ་དྲིམ་འབད་རུང་ཞིམ་ཏོག་ཏོ། ཨ་ནི་འབདཝ་ད་མེ་ཏོག་འདི་ལས་ཀྱི་འདི་ལས་བརྟེན་པའི་གི་ཁོ་གི་དྲིམ་དང་དེ་ལས་ཁོ་གི་བཅུད་ལས་བརྟེན་པའི་ང་བཅས་ཀྱི་གཟུགས་ལུ་ཕན་ཡོན་བསམ་གྱིས་མི་ཁྱབ་པ་ད་ཨ་ནི་སྦེ་ཡོད་པའི་གི་ལོ་རྒྱུས་ཨ་ནི་སྦེ་ཨིན་མས་ཞུ་ནི་ལགས། ལགས། ལགས། ཏེ་ད་ཨ་ནི་མེ་ཏོག་འདི་ཚུ་བསྡམ་ཤིང་སྣ་གུ་འདི་ཚུ་བསྡམ་འབདཝ་ད་ཏེ་སྐུདཔ་སྣ་ལྔ་གིས་བསྡམ་དགོ་ཟེར་ད་ཨ་ནི་བཟུམ་མའི་གི་ཡིད་ཆེས་ཅིག་སྐྱེས་ཏེ་འདུག་ལགས། ཏེ་དེ་ལུ་སློབ་དཔོན་ཁ་ཐུག་ལས་ཐུགས་རྗེ། ལགས་སོ། ད་ཨ་ནི་ཏེ་མེ་ཏོག་འདི་ཚུ་ད་ཨ་ནི་ཤིང་སྣ་འདི་ཚུ་འདི་མ་པ་ཤིང་སྣ་འདི་ཆུ་ནང་བླུག་ནི་མེད་ལགས། ལགས། ད་ཤིང་སྣ་འདི་ཏེ་ང་བཅས་ར་ཕྱི་ཁ་ལས་ལྕགས་རི་རྐྱབ་ད་ལུ་དཔེར་ན་ལུ་ད་ཨ་ནི་ཟངས་གཞོང་འདི་ནང་ལུ་ཆུ་བཀང་དེ་ལས་གཡས་དང་གཡོན་ལས་ཕར་སྐོར་ར་རྐྱབ་སྟེ་དར་སྣ་ལྔ་དང་དེ་ནས་ཤིང་འདི་ཚུ་ཡར་ལྷོང་སྟེ་ངོ་མ་འདི་མཛེས་ཆ་ལྡན་པའི་བཟོ་ནི་གི་རྩིས་མས་པ། ལགས། ལྷའི་ཕོ་བྲང་གཞལ་མེད་ཁང་ནང་ལུ་དེ་ལས་ཏེ་ཨ་ནི་བཟུམ་མའི་ཡོད་པའི་གི་ལོ་རྒྱུས་ཀྱི་ཚིག་སྦེ་མས་པ། ཁོ་ནི་མིག་ཏོ་གིས་བལྟཝ་ད་ལུ་འཇའ་ཤིག་ཏོག་ཏོ། དེ་ལས་ཏེ་ལྷ་འདི་ཚུ་ཡར་ལས་མར་ཏེ་ཁྲུས་ཨ་ནི་སྦེ་འབབ་པས་ཟེར་རང་གི་ཟངས་གཞོང་འདི་ཕར་བཟེད་བཞག་པའི་སྒང་རང་གི་སེམས་ཀྱིས་སྦེ་མནོ་བསམ་བཏང་དགོ་པས། ཏེ་ངེའི་ཟངས་གཞོང་གི་ཨ་ནི་བལྟཝ་ལུ་ད་ཡར་ལས་མར་ཡར་ཏེ་ཡར་ནམ་མཁའ་ལུ་དེ་ལས་ཏེ་སངས་རྒྱས་རྣམ་པར་སྣང་མཛད་ཀྱི་དབུའི་གཙུག་ཏོར་ལས་མར་འབད་ཞིནམ་ལས་ནོར་བུ་ཆུ་ཤེལ་གྱི་མར་ཏེ་ཆུ་འདི་མར་ཏེ་སྐར་མ་རིགས་བཞི་གཉིས་ཏེ་ཨ་ནི་ཆདཔ་ད་ལུ་དེ་ལས་བརྟེན་ཏེ་ཏེ་མར་ལུ་ས་སྟེང་འཛམ་བུ་གླིང་འདི་ནང་ལུ་ངེའི་ཟངས་གཞོང་ནང་ལུ་ཏེ་ཟངས་གཞོང་འདི་ང་བཅས་ཀྱིས་སྤྱིར་བཏང་ང་བཅས་ར་གི་ཟངས་གཞོང་ཕལ་པ་གིས་མནོ་བསམ་བཏང་ནི་མི་འོང་། འདི་སྒང་ལས་ད་ང་བཅས་མཐའ་ཡས་རྒྱ་མཚོ་བཟུམ་སྦེ་མནོ་བསམ་བཏང་གི་རང་གིས་བཀོད་བཞག་མི་གི་ཟངས་གཞོང་འདི་འབད་རུང་འདྲ་ཧིང་འབད་རུང་དེ་ལས་ལྷའི་གཞལ་མེད་ཁང་བཟུམ་སྦེ་ཏེ་མཐའ་ཡས་རྒྱ་མཚོ་བཟུམ་སྦེ་རང་གི་སེམས་ཀྱིས་སྤྲུལ་ཞིནམ་ལས་ཨ་ནི་བཟུམ་སྦེ་ཨ་ནི་ལུ་འབབ་ཅི་ཟེར་མི་རང་གི་སེམས་ཀྱི་མནོ་བསམ་གྱིས་ཨ་ནི་སྦེ་བཏང་བཏངམ་འདྲཝ་ཅིག་འབད་བ་ཅིན་ཏེ་མ་པ་ལས་ར་འདི་རང་གི་ཕན་ཡོན་འདི་ཨ་ནི་སྦེ་ཏེ་གསང་སྔགས་ཀྱི་ཆོས་འབད་ནི་འདི་ག་ཅི་ར་འབད་རུང་འདི་ལེགས་ཤོམ་ཏེ་འགྱོ་འོང་ཟེར་ཞུ་ནི་ལགས། དེ་ལས་ཏེ་ཡར་ལས་མར་ཁྲུས་འདི་ཡང་ད་རིས་ག་ནི་འབབ་ཅི་ཟེར་ཨ་ནི་སྦེ་མནོ་བསམ་བཏང་པ་ཅིན་ཏེ་ཨ་ནི་སྦེ་ཏེ་ཕན་ཡོན་འདི་ཨ་ནི་སྦེ་ཐོན་འོང་ཟེར་མནོཝ་མས་ལགས། ལགས་བཀའ་དྲིན་ཆེ་ལགས། ཏེ་འབྲུག་མི་ཡོངས་ཀྱིས་ཏེ་ད་ང་བཅས་སློབ་དཔོན་གྱི་ཁ་ཐུག་ལས་ཏེ་གསུང་མི་འདི་ཚུ་ཏེ་སེམས་ཀྱི་གཏིང་ལས་ར་ཏེ་འདི་ལུ་ཡིད་ཆེས་བསྐྱེད་དེ་གིས་སྦེ་སྤྲོ་བ་དང་དང་འདོད་ཅིག་ལེན་དོ་འོང་། ཏེ་སྤྲོ་བ་དང་འདོད་ལེནམ་ཙམ་གྱིས་མི་བཏུབ་པས། ཏེ་འདི་ནང་ལུ་ཏེ་ལག་ལེན་འདི་ཏེ་དེ་སྦེ་ར་དངོས་བསྟར་མཛད་དོ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ང་ཨ་ནི་སློབ་དཔོན་ལུ་དོ་རུང་ཅིག་ང་བཅས་ར་ཁྲུས་འབབ་ཀྱི་སྐབས་ལུ་ཏེ་ད་དཀར་རྫས་སྨོ་ལགས། ཏེ་སྤྱོད་ཐངས་ཀྱི་རིམ་པ་ར་ཏེ་ཨ་ནི་ཅིག་གསུང་གནང་མས་ལགས། དང་པ་ར་ཏེ་ག་ཅི་སྦེ་ཟེར་བ་ཅིན་ད་ཁྲུས་རོལ་དོ་ཟེར་བའི་སྐབས་ལས་སྤོ་ཆ་བྱིན་ནི་ཏེ་ད་རྒྱགས་སྐལ་དང་གཉའ་རྩ་འདི་ཚུ་ཏེ་ད་ལོ་གསར་གྱི་སྐབས་ལུ་ཨིན་ཟེར་བའི་སྐབས་ལས་ཏེ་ལོ་མའི་གི་ལོ་འདི་ཨིན་ཟེར་བའི་སྐབས་ལས་གནམ་མེད་ས་མེད་ཡིད་ཆེས་བསྐྱེད་དེ་གིས་སྦེ་དེ་སྦེ་བྲིས་ནི་འདུག། ཏེ་དེ་སྐོར་ལས་མདོར་བསྡུས་སུ་ཅིག་སྦེ་ལགས། ལགས་སོ་ལགས། བཀའ་དྲིན་ཆེ། ད་མ་པ་སྤྱིར་བཏང་ད་མ་ཞུ་གེ་ཟེར་མི་བཏུབ་པས། ག་ཅི་སྨོ་ཟེར་བ་ཅིན་ཨ་ནི་དང་པོ་ད་རུང་སྔར་སྲོལ་ལམ་ལུགས་མེད་པར་ཁྲུས་འབབ་འདི་ཡང་ད་རུང་དང་པོ་ལས་ད་རུང་རྒྱལ་ཡོངས་ཀྱི་ཡང་ང་བཅས་ར་ལུ་ངལ་གསོ་ཉིནམ་རེ་རེ་བཞག་སྟེ་འདུག་པ་ལགས། ཁྲུས་འབབ་ཟེར་བའི་སྒང་ལས་ད་ཨ་ནི་འབདཝ་ད་ལུ་ཏེ་མ་འབད་མ་བཏུབ་ཅིག་འབད་བ་ཅིན་ཏེ་འདི་དང་འཁྲིལ་རུང་ཡང་རང་གི་ལས་བསགས་ནི་ཅིག་མས་པ་ལགས། ད་འབད་ད་རང་གི་སེམས་ཀྱིས་མ་ཁྱབ་ཅིག། མ་འབད་བ་ཅིན་སེམས་ཀྱིས་མ་ཁྱབ་ཅིག་མས། འབད་ད་བ་ཅིན་རང་གི་ལས་ཅིག་འོང་ནི་ཅིག་མས་པ་ལགས། ཨ་ནི་འབདཝ་ད་ལུ་ཏེ་རོགས་དང་ཕུ་ལས་ར་ཏེ་ང་བཅས་ར་གི་ཁྲུས་འབབ་ཟེར་ག་ལས་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་དྲོ་པ་ཐུགཔ་ལས་འགོ་བཙུགས་ཏེ་ཏེ་ང་བཅས་ར་ནཱ་ཤ་བ་སྤང་གསུམ་ཁ་ཐུག་ལས་འབད་བ་ཅིན་ཏེ་ཁྲུས་འབབ་ཀྱི་ནམ་དུས་ལུ་ཏེ་ཐུགཔ་འདི་ཨ་ནི་ལས་འགོ་བཙུགས་མས་པ་དྲོ་པ། ཏེ་ཟླ་བ་དང་པའི་གི་ལོ་གསར་འདི་མཇུག་བསྡུ་ཅིག་ཏེ་ཐུགཔ་འདི་ཨ་ནི་ལས་མཇུག་བསྡུ་བས་ཟེར། ཏེ་ཨ་ནི་སྦེ་ཤེས་མི་རྒན་ཤོས་ཚུ་གིས་འབད་བ་ཅིན་ཁ་ལས་ཉན་བལྟཝ་ད་ལུ་ལགས། ད་ཨ་ནི་འབདཝ་ད་ང་བཅས་ར་གིས་ད་སྤྱིར་བཏང་ད་ཁྲུས་འབབ་པའི་སྐབས་སུ་ཨིན་ཅི་མིན་ཅི་ད་དམར་རྫས་འདི་ཟ་དགོཔ་ཟེར་འདི་མ་པ་ལས་མིན་འདུག་ལགས། ངེ་གི་མནོ་བསམ་ལས་འབད་བ་ཅིན་ཏེ་དྲོ་པ་ཐུགཔ་འདི་ཡང་ཏེ་ད་རེས་ནངས་པ་དར་ཚིལ་འདུག་ཆུ་ཁུ་འདུག་འདི་ཚུ་བླུགས་འཐུང་ནི་དེ་ལས་སྨོ་ཤིག་ལགས། དེ་ལས་ཏེ་ཚོགས་ཐོག་ཏེ་མར་འདི་བཙུགས་སྦེ་འཐུང་པ་ཅིན་ཏེ་ཐུགཔ་འདི་ཤ་ལས་འདི་ངམ་ལགས། དེ་ལས་ཏེ་རང་གི་བཟའ་ནི་གི་རིགས་ལས་འབད་རུང་ཡང་དེ་ལས་ཏེ་དར་ཚིལ་མང་ང་ཅིག་ད་རེས་ནངས་པ་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོཝ་མས། དང་ཕུ་འབད་བ་ཅིན་རྒྱལ་ཁབ་ཡར་རྒྱས་མ་འགྱོ། དེ་ལས་ཏེ་བཟའ་ནི་འཐུང་ནི་མེད་རུང་ཤ་དང་ཨ་ནི་ཅིག་ལས་མིན་འདུག་པ་ལགས། མང་ཤོས་ར་ཏེ་སྨོ་ཤིག། ད་ད་རེས་ནངས་པ་འདི་ད་སབ་ཇི་དེ་ལས་ཚོད་བསྲེ་མ་འདྲཝ་ཏེ་རིགས་མ་འདྲཝ་གནམ་མེད་ས་མེད་ཐེ་ཚོམ་ཁྲོམ་ཁ་ལས་ད་ག་ཅི་དགོ་རུང་ཡང་ཏེ་ད་རིས་བྱོན་ད་རིས་ཏེ་ལྡུམ་ར་ནང་ལས་བཏོག་འབག་འབགཔ་བཟུམ་སྦེ་ཏེ་གནམ་མེད་ས་མེད་ཐོབ་པས་པ་ལགས། དང་ཕུ་འབད་བ་ཅིན་ཏེ་རོགས་ག་ར་སྐམ་བཟོ་བཞག་པས་སྨོ་ཤིག། ཚོད་བསྲེ་འདི་ཚུ་ཡང་དེ་ལས་ཏེ་རྒྱུན་བཟའ་ནི་དེ་ལས་ད་ད་རེས་ནངས་པ་ང་བཅས་ར་ཐིམ་ཕུག་ཁྲོམ་ལུ་ཨིན་མས། དེ་ལས་གཡུས་ཁ་ལས་ཕར་འབད་རུང་ག་ཏེ་ལས་འབད་རུང་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་ཐང་སྒྲིབ་མ་དེ་ལས་གཞུང་སྐྱོང་འདི་ཚུ་གི་སྐུ་ཐང་སྒྲིབ་མ་ལས་བརྟེན་ཏེ་ག་ཅི་ར་འབད་རུང་ཐབས་ཆག་མིན་འདུག་པ་ལགས། ག་ཅི་ར་འབད་རུང་ད་ལྟོ་མེན་ད་ལྟོ་ཏེ་འཇོབ་འཇོབ་ཐོབ་པས་པ། ཨ་ནི་བཟུམ་འབད་ནི་འདི་གིས་ཏེ་ང་བཅས་ར་ད་དཀར་རྫས་འདི་ལུ་བརྩོན་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི་ལགས། ཏེ་དམར་རྫས་འདི་རང་གིས་ཏེ་ག་དེ་དྲག་དྲག་སྤང་ཚུགས་པ་ཅིན་ཏེ་ཕྱི་པའི་ཁ་ཐུག་ལས་འབད་རུང་ཡང་ཏེ་དམར་རྫས་འདི་ག་དེ་མ་ལེ་ཤ་ཟ་བ་ཅིན་ཏེ་རང་གི་གཟུགས་ལུ་ནད་གཞི་མང་ཤོས་ཅིག་འདི་གིས་སྐྱེཝ་མས་པ་ལགས། ད་རེས་ནངས་པ་ཤ་འདི་ཏེ་ཏན་ཏན་ག་ཏེ་མིན་འདུག་སྨོ་ཤིག། ད་ད་ མི་འདི་ད་ཅི་ནཱ་ལས་ཕར་འབད་བ་ཅིན་མང་ཤོས་ཅིག་ར་རྟ་ཤ་ཨིན་མས་ལོ་ག་ཅི་གི་ཤ་ཨིན་མས་ལོ་ཟེར་ལེ་ཤ་ཐོནམ་མས། ལགས། ཨ་ནི་བཟུམ་འབདཝ་ད་ལུ་ཤ་ཟ་བའི་ནམ་དུས་ལུ་ཏེ་རང་གིས་མནོ་བསམ་བཏང་དགོ་པས་ལགས། ད་ཨ་ཕི་ནང་ལུ་ཤ་ཅིག་ཤ་ཁང་ནང་ལུ་ཤ་ཅིག་བཙོང་ནི་འདུག་ཟེར་ཨ་ཕི་ཤ་འདི་ག་ཅི་གི་ཤ་ཨིན་ན་མ་ཟེར་མནོ་བསམ་ཅིག་བཏང་དགོ་པས། ལགས། དེ་ལས་ལ་ལུ་ཅིག་ར་ཤ་ཨིན་ཟེར་སླབ་རོ་ཁྱི་བསད་དེ་འབག་འོང་ག་ཨིན་མས་ཤིག། རང་གིས་བརྒྱ་ཆ་ལས་100་ཤ་འདི་ཨ་ནི་གི་ཤ་ཨིན་ཟེར་མི་རང་གིས་སླབ་ར་མི་ཚུགས། ཨ་ནི་འབདཝ་ད་ལུ་ག་ར་གིས་ཏེ་ང་བཅས་ར་ཤ་འདི་མ་ཟ་བར་ཏེ་འཁྲིས་འབབ་ཀྱི་ནམ་དུས་ལུ་ཡང་ཏེ་དཀར་རྫས་ལུ་ག་དེ་དྲག་དྲག་བརྩོན་ཚུགས་པ་ཅིན་ལེགས་ཤོམ་ཨིན་མས་ཞུ་ནི་ལགས། ཏེ་དཔེར་ན་ལུ་ཏེ་སེམས་ཅན་བསད་ནི་འདི་ཡང་ཏེ་ང་བཅས་ར་གིས་ཏེ་བཟའ་མི་མེད་པ་ཅིན་བསད་མི་མིན་འདུག་པ་ལགས། ཏེ་རོགས་ཏེ་བཟའ་མི་ཡོད་པ་ཅིན་བསད་མི་ཐོནམ་མས། ཨ་ནི་འབདཝ་ད་ར་ཏེ་རོགས་ཀྱིས་བཙོང་མི་གིས་ཨ་ནི་སྦེ་བཙོང་དགོ། བསད་མི་གིས་ཨ་ནི་སྦེ་བསད་འོང་། ད་ཨ་ནི་འབདཝ་ད་ང་བཅས་ར་བཟའ་མི་ཆ་ཁྱབ་ཀྱིས་ར་ཏེ་རང་གིས་ཁ་མ་ཟ་བར་སྡོདཔ་འདྲཝ་ཅིག་འབད་བ་ཅིན་བསད་མི་གིས་མ་པ་ལས་ར་མི་བསད་ཟེར་མནོཝ་མས་ལགས། ཨ་ནི་སྦེ་ང་རའི་མནོ་བསམ་ལས་འབད་བ་ཅིན། ད་ཨ་ནི་འབདཝ་ད་ག་ར་གིས་ཏེ་ཨ་ནི་འཁྲིས་འབབ་ཀྱི་ནམ་དུས་ལུ་ལོ་གསར་ཉིན་ལུ་འབད་རུང་འདྲ་ཏེ་རང་གིས་དཀར་རྫས་ལུ་བརྩོན་ཤུགས་བསྐྱེད་དེ་དེ་སྦེ་གནང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་འབྲུག་མི་ཡོངས་ཀྱིས་ཡང་ག་དེ་ཅིག་སྦེ་འཁྲིས་ལོ་གསར་ཨིན་ཟེར་བའི་སྐབས་ལས་ཏེ་གནམ་མེད་ས་མེད་སྐུ་རྩེད་གནང་ནི་གི་དོན་ལུ་ས་ས་ཏེ་དེ་སྦེ་བཞུགས་བཞུགསཔ་འོང་ལགས། ཏེ་ང་ར་འབད་དེ་འབད་ས་ཅིག་རུང་ཨ་ཙི་ཅིག་མིག་ཏོ་གིས་ལེགས་ཤོམ་སྦེ་མཐོངམ་འདྲཝ་ཅིག་འབད་བ་ཅིན་ང་ཡང་ཏེ་ད་ད་བཞུགས་ཁུ་རུ་རེ་ལག་པར་བསག་ནི་གི་སྤྲོ་བ་ཅིག་ཏེ་ཡོད་པས་ལགས། ཏེ་ཨིན་རུང་ད་ང་བཅས་འཁྲིས་ལོ་གསར་གྱི་སྐབས་ལུ་ཏེ་ཨ་ནི་བཟུམ་མའི་སྐུ་རྩེད་རེ་གནང་སྦེ་འབད་བ་ཅིན་དེ་གིས་ཏེ་ཁེ་ཕན་ཅིག་དང་ཏེ་ཡང་ཅིག་འབདན་འདི་བཏུབ་མ་བཏུབ་ཅིག་གི་ལོ་རྒྱུས་ཅིག་སྦེ་ཏེ་ནཱ་ལུ་སྦེ་གསུང་ཚུགས་པ། ལགས་སོ། བཀའ་དྲིན་ཆེ་ལགས། ད་མ་པ་ང་ལོ་གསར་ཉིན་ལུ་ད་འཁྲིས་འབབ་པའི་སྐབས་སུ་ལུ་ད་མདའ་རྩེད་འདེད་སྒོར་དང་ཁུར་ལ་སོགས་པ་རྩེ་བའི་སྐབས་སུ་བཏུབ་མ་བཏུབ་འདི་མ་བཏུབ་འདི་མེད་ལགས། ད་མ་པ་ང་བཅས་ར་སྐྱེས་པའི་མདའ་རྩེད་འདེད་སྒོར་ཟེར་མས། ད་ནང་འཛོམས་འབདཝ་ད་ལུ་ད་སྤྲོ་བ་ཨིན་མས། ཨིན་རུང་ཡང་ཏེ་རང་གིས་ཏེ་གནང་ཚུགས་པ་ཅིན་ཏེ་ལེགས་ཤོམ་མས། མ་གནང་སྟེ་འབད་རུང་རང་གིས་བཞག་ཚུགས་ཏེ་འབད་རུང་ལེགས་ཤོམ་མས། ཏེ་མ་པ་ཏེ་ག་ཅི་ལོ་ཏེ་རང་གི་འཁྲིས་འབབ་པའི་ནམ་དུས་ལུ་ད་ཅི་ཞུ་དོ་བཟུམ་སྦེ་རང་གིས་ལྷ་ཁང་གྱེན་དེ་རེ་མཇལ། དེ་ལས་དཀར་མེ་རེ་ཕུལ། ཏེ་སྐོར་ར་ལྷ་ཁང་གྱེན་དེ་སྐོར་ར་རེ་རྐྱབ། ཏེ་རང་གི་ཁྱིམ་ནང་བཞུགས་སྦེ་ཁུ་སིམ་སིམ་སྡོད་པ་ཅིན་ད་རེས་ནངས་པ་ཅིག་ང་བཅས་ར་ནད་ཡམས་ལས་བརྟེན་ཏེ་དཀའ་ངལ་ཏེ་རྒྱལ་ཁབ་འདི་ར་ཏེ་དཀའ་ངལ་གྱི་ས་གོ་ནང་ལྷོད་སོ་ཡི། ཨ་ནི་འབདཝ་ད་ལུ་ཏེ་མ་པ་གཞན་རྒྱལ་ཁབ་ལས་འབད་བ་ཅིན་ང་བཅས་རྒྱལ་ཁབ་འདི་དྲག་པས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་ཡབ་སྲས་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་ནང་ལུ་བཟོ་སྟེ་ཡོད་ལགས། ཨིན་རུང་ཡང་ཏེ་རོགས་ཀྱི་སྒོམ་འདི་ཚུ་གིས་ཨ་ནེམ་ཅིག་རྩ་འགེངསམ་ད་ལུ་ང་བཅས་ར་མི་སེར་ཆ་ཁྱབ་ཀྱིས་འབད་རུང་ཡང་ཏེ་ཕར་དང་ཚུར་གནམ་མེད་ས་མེད་འཛོམས་འདུ་མ་མཛད་པར་ཏེ་རང་གི་ཁྱིམ་ནང་ར་བཞུགས། དེ་ལས་ཏེ་དཀར་ཟས་ལོངས་སྤྱོད་འབད། སྐུ་གཟུགས་ཁྲུས་གནང་། དེ་ལས་ཕམ་སྤུན་ཆ་ཚུ་སྦུག་ལུ་འཛོམས་ཧ་ཧ་ཧི་ཧི་སྦེ་ཏེ་ཁྱིམ་ནང་དེ་སྦེ་རང་ནང་མི་ཆ་ཁྱབ་ཏེ་ཞབས་ཁྲ་རྐྱབ་སྟེ་བློ་སླབ་སྦེ་ཏེ་སྡོད་པ་ཅིན་ཏེ་ད་རེས་ནངས་པའི་གནས་སྟངས་འདི་ནང་ལུ་ད་ཨ་ནེམ་ཅིག་ལྷོད་སོ་ནུག་པ། ཨ་ནི་འབདཝ་ད་ཨ་ནི་སྦེ་མཛད་ཚུགས་པ་ཅིན་ཏེ་ངེའི་ཁ་ཐུག་ལས་འབད་རུང་ཏེ་བསམ་པ་རྫོགསཔ་ཚུ་ར་ཨ་ནི་སྦེ་ཨིན་ཞུ་ནི་ལགས། ཏེ་ལགས་སོ། ཨོ། ཏེ་ང་རའི་ཁ་ཐུག་ལས་ད་ང་བཅས་ར་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ཟླཝ་བརྒྱད་པའི་གི་འཁྲིས་འབབ་ཀྱི་ཉིནམ་འདི་ལུ་ཏེ་ག་ར་ལུ་ཏེ་ལྷག་པར་དུ་ང་བཅས་ར་ད་རྩིས་གཞུང་མཐོ་རིམ་སློབ་གྲྭའི་ཁ་ཐུག་ལས་དེ་ལས་བཀྲ་ཤིས་བདེ་ལེགས་ཏེ་ཡོད་ཟེར་ཞུ་ནི་ལགས། ད་མ་པ་ད་ང་བཅས་ཁ་ཐུག་ལས་ཏེ་ཞུ་ཤེསཔ་ཅ་ཅིག་དང་ཞུ་མ་ཤེསཔ་ཏེ་ཅ་གཉིས་གསུམ་ཅིག་ཨ་ནི་སྦེ་ཡར་སོ་ཡི། ཏེ་དེ་འབད་རུང་ཡང་ཏེ་ག་ར་གིས་ཏེ་འཛོལ་བ་ནོར་བ་རེ་བྱུང་ཡོད་པ་ཅིན་ཏེ་ག་ར་གིས་བཟོད་པ་བཞེས་ཏེ་དེ་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས་ལགས། ཏེ་ད་དུས་ཡུན་ཐུང་ཀུ་ཅིག་གི་ནང་ལུ་ཏེ་འབྲུག་མི་ཡོངས་ལུ་ཏེ་ང་རའི་ཁ་ཐུག་ལས་ཏེ་ལས་རིམ་ཐུང་ཀུ་ཅིག་ཏེ་ཕུལ་ཏེ་ཡོད་མི་འདི་གཙོ་བོ་ར་ཏེ་ད་རེས་ང་ར་ནཱ་ཏེ་ནཱ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་ཏེ་འོང་ནི་གི་གོ་སྐབས་ཐོབ། ཏེ་ནཱ་ལུ་ཏེ་ལས་རིམ་ཕུལ་ནི་གི་ཏེ་གོ་སྐབས་ཐོབ་ནི་འདི་གིས་ང་ར་ཁ་རྗེ་དང་སྐལ་བ་བསོད་ནམས་དང་ལྡན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་མ་ཚད་ད་རེས་ང་བཅས་ར་གི་ཟླཝ་བརྒྱད་པའི་གི་ཁྲུས་འདི་གནམ་མེད་ས་མེད་བྱིན་རླབས་ཆེ་ཏོག་ཏོ་རྩ་ཆེ་ཏོག་ཏོ་ཡོདཔ་ལས་ཏེ་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་ར་ཏེ་ཁྲུས་བཟོ་ཐངས་ཀྱི་རིམ་པ། དེ་ལས་ཏེ་དཀར་ཟས་སྤྱོད་ཐངས་ཀྱི་རིམ་པ། དེ་ལས་རྩེདམོ་དང་ཏེ་སྐུ་རྩེད་གནང་ཐངས་ཀྱི་རིམ་པ་འདི་ཚུ་ཏེ་གནང་རུང་བཏུབ་མ་གནང་རུང་ཏེ་འདི་ལེགས་ཤོམ་ཨིན་མས་ཟེར་བའི་གི་ཞལ་བཀོད་བཟང་པོ་ཏེ་ཨ་ནེམ་ཅིག་ཏེ་འབྲུག་མི་ཡོངས་ལུ་ཏེ་ཕུལ་ནི་གི་གོ་སྐབས་ཐོབ་ནི་འདི་གིས་ཏེ་ང་ར་ཡང་བསམ་པ་རྫོགས་ཅི་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ཏེ་ང་ར་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ང་བཅས་ར་གི་ཏེ་འབྲུག་གི་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་དབུ་གཙོས་ཏེ་གིས་སྦེ་མི་དབང་སྐུ་འཁོར་ལྷན་རྒྱས་རྣམས་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་ཏེ་དེ་བཟུམ་སྦེ་ར་གཞུང་གྲྭ་ཚང་འཕགས་པའི་གི་དགེ་འདུན་འདུས་པ་རྒྱ་མཚོ་ཏེ་སློབ་གྲྭ་ཁག་གི་སློབ་དཔོན་དང་སློབ་ཕྲུག་ཏེ་དེ་ལས་སྤྱིར་བཏང་འབྲུག་པའི་གི་མི་སེར་དང་ང་ར་གི་ཕམ་སྤུན་ཆ་གཉེན་ཉེཝ་འཆམ་མཐུན་ལྟ་རྟོག་ས་ག་ར་དང་ཏེ་མཇུག་ར་ཏེ་སྐུ་གཟུགས་རྒྱང་བསྒྲགས་སྙན་གསན་གནང་མི་དང་ཏེ་གཟིགས་གནང་མི་འབྲུག་མི་ཡོངས་ལུ་ཏེ་ཟླཝ་བརྒྱད་པའི་གི་ཏེ་ཁྲུས་འབབ་ཀྱི་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། འཇིག་རྟེན་ཁམས་གསུམ་འཁོར་བའི་སེམས་ཅན་རྣམས།